སྟོན་པ་བླ་མེད་སངས་རྒྱས་རིན་པོ་ཆེ། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། སྒྲུབ་པ་བླ་མེད་དགེ་འདུན་རིན་པོ་ཆེ། བླ་མེད་དཀོན་མཆོག་གསུམ་ལ་ཕྱག་འཚལ་ལོ། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་དུ། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་དངོས་སུ་སྟོན་མཛད་པའི། རྩ་བའི་བླ་མའི་ཞབས་ལ་ཕྱག་འཚལ་ལོ། ཡ་ད་རིས་ད་སྤྱོད་འཇུག་བཟོད་པའི་ལེའུ། ད་ད་རིས་ཀྱི་ཚིག་ཚུ་ནང་ལུ་ཕར་ཁོང་ཁྲོ་འདི་ཏེ་ན་ཚས་བརྟགས་ཤིང་དཔྱད་པ་ཅིན་མེད་ཟེར་ཏེ་ཨ་ནི་བཟུམ་འདི་གིས་ད་བསྟན་འོང་པས། ད་ཨ་ནི་ང་བཅས་ར་ལེགས་ཤོམ་སྦེ་མ་ཉན་པ་ཅིན་ང་བཅས་ར་ཆ་ཁྱབ་ཀྱི་མནོ་ས་ལས་ཏེ་ད་དམྱལ་བ་ཟེར་མི་འདི་འདྲོག་སི་སི་ཅིག་ཡོད། ཨ་ནཱ་ལས་འགྱོ་བ་ཅིན་སྡུག་བསྔལ་ཨ་ནི་བཟུམ་སྦེ་མྱོང་པས། ད་ཨ་ནི་མྱོང་མི་གི་འདི་ཨ་ནི་འབད་ནི་མི་འོང་ཟེར། ད་ཡར་ཞིང་ཁམས་ཡོད། ཞིང་ཁམས་ལུ་ཨ་ནི་སྦེ་ཨིན་ཟེར། དགའ་ཏོག་ཏོ་ཡོད། སྐྱིད་ཏོག་ཏོ་ཡོད་ཟེར། ཨ་ནེམ་ཅིག་སླབ་བཞག་པ་གིས་ང་བཅས་ར་གི་ཆོས་ཀྱི་ཕར་ངོ་མ་འདི་ལུ་ཏེ་ཆོས་ཀྱི་ལྟ་བ་འདི་ལུ་ཏེ་འཛུལ་ནི་ལཱ་ཁག་ཨིན་པས། ད་ཨ་ནི་འབདཝ་ད་ཆོས་འདི་ལེགས་ཤོམ་སྦེ་ཕར་ཁོ་ར་གི་བདེན་པ་མེད་པ་ནམ་ར་འབད་རུང་ཆོས་ཐམས་ཅད་རྟེན་འབྲེལ་ཙམ་དུ་མ་གཏོགས་ཏེ་ཆོས་ཁོ་རང་དབང་གི་ངོ་བོ་གིས་གྲུབ་སྟེ་མེདཔ་ཨིན་ཟེར། ཁོ་ར་གི་བདེན་པ་གྲུབ་སྟེ་མེདཔ་ཨིན་ཟེར་མི་འདི་ང་བཅས་ར་ཆོས་ཀྱི་ནང་ལས་ཏེ་དབུ་མ་གི་ཚུལ་ནང་ལས་ཏེ་ངོ་མ་འདི་ར་ཆོས་རྟེན་འབྲེལ་ཨིན་པ་དང་ཆོས་སྟོང་ཉིད་ཨིན་པ་དང་ཆོས་ཐམས་ཅད་ཏེ་རང་དབང་མེད་པ་ཏེ་རྐྱེན་ངན་འདུས་པ་ཙམ་ལས་བྱུང་བ་ཨིན་པ་ཏེ་ལེ་ཤ་ཅིག་ཨ་ནི་སྦེ་ཏེ་གསུངས་ཏེ་འོང་པས། དེ་ག་ར་ཆོས་ཀྱི་གནས་ལུགས་དེ་ཨིན་པས། ད་རིས་ཁོང་ཁྲོ་བཟུམ་ཅིག་མནོ་བསམ་བཏང་ས་ཅི་རུང་ཁོང་ཁྲོ་ཁོ་ར་གི་ཏེ་ང་བཅས་ར་ཙིགཔ་ཟ་ས་གི་རྒྱུ་མིན་འདུག། ཏེ་ཁོང་ཁྲོ་ག་ལུ་ཙིགཔ་ཟ་ནི་ཟེར་མི་འདི་གིས་ཨ་ནི་གི་ད་ཕར་དཔྱད་པ་བཟུམ་ཅིག་བཏང་སྟེ་འོང་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་རིས་ཀྱི་ཚིག་འདི་མཁྲིས་པ་ལ་སོགས་སྡུག་བསྔལ་གྱི། རྒྱུ་ནི་བྱེད་ལ་མི་ཁྲོ་བ། སེམས་ཡོད་རྣམས་ལ་ཅི་སྟེ་ཁྲོ། ཟེར་ཏེ་ཨ་ནི་སྦེ་ནི་གསུངས་མས། ད་འདི་ག་ཅི་གསུངསམ་སྨོ་ཟེར་བ་ཅིན་མཁྲིས་པ་ལ་སོགས་སྡུག་བསྔལ་གྱི་ཟེར་མི་རྒྱུ་ནི་བྱེད་ལ་མི་ཁྲོ་བ་ཟེར། ད་དཔེར་ན་ང་བཅས་ར་ན་ཚ་བཟུམ་ཅིག་མཁྲིས་པ་ཟེར་བ་ཅིན་ད་རླུང་མཁྲིས་བད་ཀན་གསུམ་འདི་ད་ནད་ཀྱི་གཞི་ངོ་མ་འདི་ཨ་ནི་གསུམ་ཨིན་མས་སྨོ་ཤིག་ལགས། ད་མཁྲིས་པ་ཟེར་བ་ཅིན་ཏེ་ང་བཅས་ར་མཁྲིས་པའི་ནད་ལས་བརྟེན་ཏེ་དཔེར་ན་ད་རེས་ནངས་པ་གུ་རམ་གྱི་ནད་ལ་སོགས་པ་ཐམས་ཅད་ཡང་འདི་ལས་བརྟེན་ཏེ་བྱུང་མས། ད་ང་བཅས་ར་ནཱ་མཁལ་རྡོག་མེདཔ་ཐོན་ནི་ལ་སོགས་པ་མཁྲིས་པ་དེ་ལས་བརྟེན་ཏེ་བྱུང་མི་ཨིན་པས། ད་ཨ་ནི་འབདཝ་ད་མཁྲིས་པ་ཨིན་རུང་འདྲ་ཡི། བད་ཀན་ཨིན་རུང་འདྲ་ཡི། རླུང་ཨིན་རུང་འདྲ་ཡི། ང་བཅས་ར་ཆ་ཁྱབ་དཔེར་ན་ད་མགུ་ཏོ་ཅིག་ན་འོང་མས། མགུ་ཏོ་ན་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེརཝ་ད་མར་ཚ་བའི་ན་ཚ་ཅིག་ཏེ་ཡང་ན་ཁྲག་ཤུགས་བཟུམ་ཅིག་འོང་། ད་ཨ་ནི་འབདཝ་ད་ང་མགུ་ཏོ་ན་འོང་མས་ཟེར་ཏེ་མགུ་ཏོ་ན་བའི་གི་རྒྱུ་འདི་ག་ཅི་སྨོ་ཟེརཝ་ད་མགུ་ཏོ་ན་བའི་གི་རྒྱུ་འདི་ཁྲག་ཤུགས་འདི་ཨིན་པས་ཟེར་བཞག། ད་ཨ་ནི་ཁྲག་ཤུགས་འདི་ཨིན་པས་ཏེ་ཨ་ནི་ཁྲག་ཤུགས་འདི་ལུ་ཁྱོད་ག་ཅི་སྦེ་ཙིགཔ་མ་ཟཝ་ཟེར་མི་འདི། ཁྲག་ཤུགས་འདི་ལུ་ཙིགཔ་ཟ་དགོ་པས་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཁྱོད་མགུ་ཏོ་ན་བཅུག་མི་འདི་ཨ་ནི་ཁྲག་གི་ཁྲག་ཤུགས་འདི་ལས་བརྟེན་ཏེ་ཨིན་པས། ཁྱོད་ཀྱིས་ཁྲག་ཤུགས་འདི་ལུ་ཙིགཔ་ཟ་དགོ་པས་ཟེར་མི། ཏེ་ཚབས་ཆེ་ཁྲག་ཤུགས་འདི་ལུ་ཙིགཔ་ཟ་ནི་མིན་འདུག་ཟེར་མི་ནམ་ར་འབད་རུང་། ཏེ་ཨ་ནི་འབདཝ་ད་ཁྲག་ཤུགས་ལུ་ཙིགཔ་མ་ཟ་བ་ཅིན་དཔེར་ན་རང་སྡུག་བསྔལ་སྐྱེ་མི་འདི་ག་སྨོ་ཟེར་བ་ཅིན་ཕ་རོལ་པོའི་དགྲ་བོ་བཟུམ་ཅིག་སྦེ་ཨིན་པས། ཏེ་ང་བཅས་ར་གིས་མནོ་བསམ་ཨ་ནི་སྦེ་བཏངམ་མས་ཟེར་མི། ད་ང་ཨ་ནེམ་ཅིག་སྡུག་བསྔལ་མྱོང་མི་འདི་ཁོ་དགྲ་བོ་ལས་བརྟེན་ཏེ་ཨིན། དགྲ་བོ་འདི་གིས་ཨིན་ཟེར་ཏེ་དགྲ་འདི་གིས་ཨིན་ཟེར་ཏེ་མནོ་བསམ་བཏངམ་མས་ཟེར་མི། དེ་འབད་བ་ཅིན་ཁྱོད་ཀྱི་སྡུག་བསྔལ་སྐྱེ་བའི་གི་རྒྱུ་འདི་ལུ་དགྲ་འདི་ལུ་ཙིགཔ་ཟ་ནི་འདུག། ཁྱོད་སྡུག་བསྔལ་སྐྱེ་བའི་གི་རྒྱུ་མགུ་ཏོ་ན་མི་འདི་ཡང་ཁྲག་ཤུགས་འདི་ཨིན་པས། ཨ་ནི་འབདཝ་ད་རླུང་མཁྲིས་བད་ཀན་ག་ཅི་གིས་སྐྱེ་ས་ཅི་རུང་ཨ་ནི་ལུ་ཡང་ཁྱོད་ཙིགཔ་ཟ་དགོ་པས་ཟེར་ཏེ་འདི་གསུངམ་མས། རྒྱུ་ནི་བྱེད་ལ་མི་ཁྲོ་བ། མཁྲིས་པ་ལ་སོགས་པ་འདི་ག་ཅི་སྨོ། མཁྲིས་པ་རླུང་མཁྲིས་བད་ཀན་ལ་སོགས་པ་ཐམས་ཅད་སྡུག་བསྔལ་གྱི་རྒྱུ་ནི་ཨིན་ཟེར་མས། རང་ལུ་ན་ཚ་སྐྱེ་བའི་འབདཝ་ད་སྡུག་བསྔལ་འབྱུང་བའི་གི་གཞི་འདི་ཨིན། ཨ་ནི་སྡུག་བསྔལ་འབྱུང་བའི་གཞི་འདི་ལུ་ཁྱོད་ཙིགཔ་ཟ་ནི་མིན་འདུག་ཟེར་མས། རླུང་ལུ་ཡང་ཙིགཔ་ཟ་ནི་མིན་འདུག། མཁྲིས་པ་ལུ་ཡང་ཙིགཔ་ཟ་ནི་མིན་འདུག། བད་ཀན་ལུ་ཡང་ཙིགཔ་ཟ་ནི་མིན་འདུག། ཨ་ནི་ཚུ་ལུ་ཙིགཔ་མི་ཟ་བར་སེམས་ཡོད་མི་ཚུ་ལུ་ཁྱོད་ཙིགཔ་ཟ་འོང་མས་ཟེར་མས། སེམས་ཡོད་མི་དགྲ་བོ་བཟུམ་ཅིག་ལུ་ཁོ་གིས་ང་ལུ་གནོད་པ་ཨ་ནི་སྦེ་བཀལཝ་མས་ཟེར་ཏེ་ཁྱོད་ཙིགཔ་ཟ་འོང་མས། ཏེ་ཁྱོད་ལུ་སྡུག་བསྔལ་སྐྱེ་བ་འདི་འདྲན་འདྲ་ཨིན། རླུང་མཁྲིས་བད་ཀན་ལ་སོགས་པ་གིས་ཡང་ཁྱོད་ན་ཚ་གིས་སྦེ་ཏེ་ན་ཚ་ཕོག་སྟེ་སྦེ་ཁྱོད་ལུ་སྡུག་བསྔལ་སྐྱེཝ་ཨིན། དགྲ་ལ་སོགས་པ་གིས་ཡང་ཁྱོད་ལུ་གནོད་པ་བཀལ་ཏེ་སྦེ་སྡུག་བསྔལ་སྐྱེཝ་ཨིན། ཏེ་ཁྱོད་ཙིགཔ་ཟ་བ་ཅིན་རླུང་མཁྲིས་བད་ཀན་ལུ་ཡང་ཟ་དགོ་པས། ཁྱོད་ལུ་ཏེ་སྡུག་བསྔལ་བྱིན་པ་འདྲན་འདྲ་ཨིན་པས་ཟེར་ཏེ་ཨ་ནི་ཏེ་ང་བཅས་ར་དགྲ་ལུ་ཏེ་ཁོང་ཁྲོ་བ་མི་རུང་བ་སྦེ་ཏེ་ཨ་ནི་སྦེ་ཏེ་བསྟནམ་ཨིན་པས་ཟེར་ཏེ་ཞུ་ནི། དེ་དག་ཀུན་ཀྱང་རྐྱེན་གྱིས་སྐྱེ། དཔེར་ན་མེ་དེ་བཞིན་དུ་ཡང་། ནད་འདི་འབྱུང་བར་འགྱུར་བ་ལྟར། དེ་བཞིན་མེ་དེ་བཞིན་དུ་ཡང་། ནན་གྱིས་ཉོན་མོངས་འབྱུང་བར་འགྱུར་ཟེར་མས། ད་དེ་ཚུ་ག་ར་རྐྱེན་གྱི་སྟོབས་ལས་སྐྱེཝ་མས་ཟེར་ཏེ། ནཱ་རྐྱེན་འདི་ལས་བརྟེན་ཏེ་ང་བཅས་ར་ཕར་འདི་ཚུ་ག་ར་རླུང་མཁྲིས་བད་ཀན་ལ་སོགས་པ་ཐམས་ཅད་ཡང་ཏེ་རྐྱེན་ལས་བརྟེན་ཏེ་སྐྱེཝ་མས། དཔེར་ན་མི་འདོད་བཞིན་དུ་ཡང་ང་བཅས་ར་མ་དགོཔ་ཨིན། ག་ཅི་མི་དགོ་ཟེར་བ་ཅིན་ཏེ་ནད་ལ་སོགས་པ་ཐམས་ཅད་མ་དགོཔ་ཨིན། མ་དགོ་བཞིན་དུ་ནད་འདི་འབྱུང་སྟེ་འོང་པས། རང་ལུ་འཁོར་ཏེ་འོང་པས་ཟེར་མས། མི་འདོད་བཞིན་དུ་ཡང་ན་ཚ་འདི་ཏེ་ན་ཚ་འདི་གིས་ཁོ་ལུ་ཏེ་གནོད་པ་བསྐྱལ་དགོ་པས་ཟེར་བའི་གི་མནོ་བསམ་མེད། མནོ་བསམ་མེད་དེ་མེད་དེ་ར་འབད་རུང་དེ་ཚུ་ག་ར་རྐྱེན་གྱི་སྟོབས་ལས་བརྟེན་ཏེ་རང་གི་རྐྱེན་ཅིག་གི་སྟེང་ལས་ཏེ་སྐྱེ་འོང་པས་ཟེར་མས། དེ་བཟུམ་སྦེ་ང་བཅས་ར་སེམས་ཅན་འདི་ཚུ་གིས་ཚུར་རང་ལུ་གནོད་པ་ཅིག་བསྐྱལ་འོང་པ་ཅིན་ཁོང་ཡང་ཏེ་རང་དབང་མེད་ཟེར་མས། ག་ཅི་རང་དབང་མེད་ཟེར་བ་ཅིན་ཉོན་མོངས་པ་འདི་རྐྱེན་གྱི་སྟོབས་ལས་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ལ་སོགས་པ་སྐྱེ། ལྷག་པར་དུ་ཉོན་མོངས་པ་ཁོང་ཁྲོ་ཞེ་སྡང་འདི་སྐྱེ་འོང་མི་སྒང་ལས་ཏེ་རྐྱེན་གྱི་སྟོབས་ལས་མི་འདོད་བཞིན་དུ་འབྱུང་མི་སྒང་ལས་ཏེ་དེ་ཁོ་ལུ་རང་དབང་མེད་པར་རང་དབང་ཐམས་ཅད་ཉོན་མོངས་པ་ལུ་ཨིན། ཏེ་ཨ་ནི་སྦེ་འབདཝ་ད་མི་འདོད་བཞིན་དུ་ཡང་ཁོ་ལུ་མི་འདོད་ཁོ་གིས་ཏེ་ཉོན་མོངས་པ་འདི་སྐྱེ་དགོ་པའི་མནོ་མ་བཏང་ས་ཅི་རུང་མི་འདོད་བཞིན་དུ་ཡང་ནན་གྱིས་ཉོན་མོངས་པ་ཁོང་ཁྲོ་ལ་སོགས་པ་དེ་དག་ཏེ་འབྱུང་བར་འགྱུར་བ་ཡིན་ཟེར་མས། ཏེ་དེ་སྦེ་འབད་ནི་དེ་གིས་ང་བཅས་ར་ག་ཅི་ར་འབད་རུང་རྐྱེན་གྱི་སྟོབས་ལས་སྐྱེ་བ་ཙམ་མ་གཏོགས་ཏེ་དགྲ་བོ་འདི་ཏེ་ཡང་རང་ལུ་ཏེ་མནོ་བསམ་བཏང་སྟེ་སྦེ་འབདཝ་ག་ཅི་མེད་ཟེར་ཏེ་གསུངམ་མས། ཏེ་ཨ་ནི་སྦེ་འབདཝ་ད་ཏེ་ང་བཅས་ར་ཆོས་ཐམས་ཅད་རང་གི་ངོ་བོས་མ་གྲུབ་པ་ཏེ་གཅིག་གི་རྐྱེན་ལས་བརྟེན་ཏེ་ཏེ་གཅིག་གི་རྐྱེན་ལས་བརྟེན་ཏེ་བྱུང་བ་གཅིག་ལས་བརྟེན་ཏེ་གཅིག་བྱུང་བ་ཙམ་དུ་ཨིན་ཟེར་ཏེ་ཨ་ནི་སྦེ་གསུངམ་མས། དེ་ལས་ད་ནཱ་ལས་མར་ཉོན་མོངས་པ་དང་ལུ་རང་དབང་མེད་ཚུལ་ཏེ་ཨ་ནི་སྦེ་ད་གསུངམ་མས། ཏེ་ནཱ་ལས་མར་ཁྲོ་བར་བྱ་ཞེས་མ་བསམས་ཀྱང་། སྐྱེ་བོ་རྣམས་ནི་རྒྱུད་ན་ཁྲོ། བསྐྱེད་པར་བྱ་ཞེས་མ་བསམས་ཀྱང་། ཁྲོ་བ་དེ་བཞིན་སྐྱེ་བར་འགྱུར་ཟེར། ད་ང་ཙིགཔ་ཟ་ནི་ཨིན་ཟེར་ཏེ་ཧེ་མ་ལས་ར་གྲ་སྒྲིག་ཅིག་རྐྱབ་སྟེ་སྦེ་ད་ད་རིས་ང་ཙིགཔ་ཟ་ནི་ཨིན་ཟེར་གྲ་སྒྲིག་རྐྱབ་མི་ག་ཡང་མེད་ཟེར་མས། ཁྲོ་བར་བྱ་ཞེས་མནོ་བསམ་བཏང་མི་ག་ཡང་མེད། མ་བསམ་ན་ནི་ཡང་དེ་སྦེ་མནོ་བསམ་མ་བཏང་ས་ཅི་རུང་ང་བཅས་ར་མི་འདི་ཚུ་སྐྱེ་བོ་རྣམས་ནི་རྒྱུད་ན་ཁྲོ་ཟེར་མི་འདི་རང་བཞིན་གྱིས་ཨ་ནི་སྦེ་ཁྲོ་སྟེ་འོང་མས་ཟེར། རང་དབང་མེད་པར་ཁོ་ལུ་རང་དབང་ག་ཅི་མེད་པར་ཏེ་ཁྲོ་སྟེ་འོང་མས་ཟེར་མས། ད་ཨ་ནི་བཟུམ་མའི་ཉོན་མོངས་པ་འདི་ཡང་སྐྱེ་ནི་ཨིན་ཟེར། བསྐྱེད་པར་བྱ་ཞེས་མ་བསམས་ཀྱང་། ཁྲོ་བ་དེ་བཞིན་སྐྱེ་བར་འགྱུར། ཏེ་ཉོན་མོངས་པ་འདི་སྐྱེ་ནི་ཨིན་ཟེར་མནོ་བསམ་མ་བཏང་ས་ཅི་རུང་རང་དབང་མེད་པར་ཏེ་དེ་སྦེ་སྐྱེ་འོང་མས་ཟེར་མས། གང་ཟག་གི་རྒྱུད་ལུ་ཏེ་སྐྱེ་སྟེ་འོང་མས་ཟེར་མས། དེ་ཐམས་ཅད་ཏེ་རང་གི་རྐྱེན་གྱི་སྟོབས་ལས་རང་དབང་མེད་པར་དེ་སྦེ་སྐྱེ་འོང་མས། ཏེ་ག་ལུ་ཙིགཔ་ཟ་ནི་ཟེར་གསུངས་མས། ཏེ་ཙིགཔ་ཟ་ནི་གི་ཡུལ་མིན་འདུག། ཁོ་ལུ་ཡང་རང་དབང་མིན་འདུག་ཟེར་ཏེ་དེ་སྦེ་མནོ་བསམ་བཏང་དགོ་ནི་མས། ཏེ་མ་པ་ཏེ་དོན་གྱི་གནས་ལུགས་དེ་དེ་སྦེ་ཏེ་ཁོང་ཁྲོ་ཟེར་མི་དེ་ཡང་ཏེ་རང་དབང་མེད་པར་ཏེ་རྐྱེན་ལས་བརྟེན་ཏེ་སྐྱེ་བྱུང་བ་ཨིན་ཟེར་ཏེ་གསུངས་མས། ད་ཉེས་པ་མཐའ་དག་རྐྱེན་ལས་བྱུང་བ་རང་དབང་མེད་པ་ཡིན་པ་ནཱ་ལས་ཕར་གསུངས་མས་ད། ཉེས་པ་ཇི་སྙེད་ཐམས་ཅད་དང་། སྡིག་པ་རྣམ་པ་སྣ་ཚོགས་པ། དེ་ཀུན་རྐྱེན་གྱི་སྟོབས་ལས་བྱུང་། རང་དབང་ཡོད་པ་མ་ཡིན་ནོ་ཟེར་ཏེ་གསུངས་མས། ད་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་ཉོན་མོངས་པ་ཆ་མཉམ་ར་ཉེས་པ་ཇི་སྙེད་ཐམས་ཅད་ཟེར་མས། ཉེས་པ་ཆ་མཉམ་ར་ཉེས་པ་ཐམས་ཅད་དང་། ད་དེ་བཟུམ་སྦེ་ང་བཅས་ར་སྡིག་པ། ད་སྡིག་པ་རྣམ་པ་སྣ་ཚོགས་པ། ད་དེ་བཟུམ་སྦེ་ལུས་ངག་ཡིད་གསུམ་གྱིས་འབད་བའི་གི་སྡིག་པ། སྲོག་གཅོད་པ་ལ་སོགས་པའི་སྡིག་པ་རྣམ་པ་སྣ་ཚོགས་པ། ད་དེ་དག་ཐམས་ཅད་དེ་ཀུན་རྐྱེན་གྱི་སྟོབས་ལས་སྐྱེ་བ་ཡིན་ཟེར་མས། རང་དབང་མེད་ཟེར་མས། ག་ར་རང་དབང་མེད་པར་རྐྱེན་གྱི་སྟོབས་ལས་སྐྱེ་བ་ཡིན། ཏེ་ག་ཅི་ར་འབད་རུང་མནོ་བསམ་མ་བཏང་ས་ཅི་རུང་ཁོ་ར་རྐྱེན་ཅིག་གིས་སྦེ་ཏེ་སྐྱེ་འོང་མི་གང་ལས། ཏེ་ཁོ་གིས་མ་འབད་བར་རང་དབང་མེད་པར་ཉོན་མོངས་པ་དེ་ཡང་ཏེ་ཉོན་མོངས་པའི་རྐྱེན་ལས་ཏེ་སྐྱེ། ཉོན་མོངས་པ་དེ་ཡང་རྐྱེན་གཞན་རྒྱུ་གཞན་ལས་བརྟེན་ཏེ་སྐྱེ་འོང་། ཏེ་ཁོ་ལུ་རང་དབང་མིན་འདུག་ཟེར་མས། ཏེ་ཁོ་ལུ་དཔེར་ན་ཏེ་ཉེས་པ་ད་ང་བཅས་ར་སྡུག་བསྔལ་ཅིག་བྱུང་སྟེ་ར་འབད་རུང་། སྡིག་པ་ཅིག་བྱུང་སྟེ་ར་འབད་རུང་དེ་ཐམས་ཅད་ཏེ་རང་གི་རང་དབང་མེད་པར་ཐམས་ཅད་ཏེ་རྐྱེན་ལས་སྟོབས་ཏེ་རྐྱེན་གྱི་སྟོབས་ལས་ཏེ་སྐྱེ་འོང་པས་ཟེར་ཏེ་གསུངས་མས། དེ་སྦེ་འབད་ནི་དེ་གིས་དཔེ་འབད་བ་ཅིན་ང་བཅས་ར་ཆུ་འདི་མར་ལྟ་འགྱོ་བ་ལུ་ཙིགཔ་ག་ཅི་སྦེ་ཟ་ནི། ཆུ་ཁོ་ར་རང་བཞིན་གྱིས་མར་ལྟ་འགྱོཝ་མས། ཏེ་ཆུ་མར་ལྟ་འགྱོཝ་མས་ཟེར་ཙིགཔ་ཟ་ནི་མི་འོང་། ཏེ་ཆུའི་རང་བཞིན་མར་ལྟ་འགྱོ་ནི་མས། དཔེ་ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་སེམས་ཅན་གྱི་རྒྱུད་ལུ་ཉོན་མོངས་པ་རང་ཆས་སུ་རང་དབང་མེད་པར་རང་བཞིན་གྱི་ཐོག་ལུ་ཏེ་ཁོ་ར་ཏེ་སེམས་ཅན་ཟེར་མི་འདི་ཉོན་མོངས་པའི་རང་བཞིན་ཨིན་པས། ཏེ་ཁོ་ཉོན་མོངས་པ་སྐྱེ་བ་ལུ་ཏེ་སླབ་ནི་མེད་ཟེར་མི་འདི་དཔེ་ཨ་ནི་བཟུམ་ཅིག་ཨིན་ཟེར། རྐྱེན་རྣམས་ཚོགས་པ་དེས་ཀྱང་བྱ། བསྐྱེད་པར་བྱ་ཞེས་སེམས་པ་མེད། དེ་སྐྱེས་དེ་ཡང་བདག་སྐྱེད་ཅེས། སེམས་པ་ཡོད་པ་མ་ཡིན་ནོ་ཟེར་མི་འདི། རྐྱེན་འདི་ཚུ་ཡང་ཟེར་མི་རྒྱུ་འདི་ཚུ་ཡང་དཔེར་ན་སྡུག་བསྔལ་སྐྱེད་པའི་རྒྱུ་ཨིན་རུང་འདྲ། རང་ཁོང་ཁྲོ་སྐྱེད་པའི་གི་རྒྱུ་ཨིན་རུང་འདྲ། ད་ཞེ་སྡང་ག་ཅི་ར་སྐྱེད་པའི་གི་རྒྱུ་ཨིན་རུང་འདྲ། འདི་ཚུ་ཡང་ཟེར་མི་རྐྱེན་རྣམས་ཚོགས་པ་སྟེ། རྐྱེན་གྱི་ཚོགས་པ་འདི་ཚུ་ཡང་ང་གིས་ཁོང་ཆ་ཁྱབ་ཁོ་ཞེ་སྡང་སྐྱེ་བཅུག་པས། ཏེ་ཞེ་སྡང་འདི་སྐྱེ་དགོ་པས། ང་གིས་འདོད་ཆགས་སྐྱེ་དགོ་པས་ཟེར་བའི་གི་འདོད་ཆགས་དང་ཞེ་སྡང་སྐྱེ་བའི་གི་རྒྱུ་འདི་གིས་དེ་སྦེ་མནོ་བསམ་བཏང་བཏངམ་ཨིན་ཟེར་མི་འདི། མནོ་བསམ་བཏང་བཏངམ་ཨིན། བསྐྱེད་པར་བྱ་ཞེས་སེམས་པ་མེད། དེ་སྐྱེས་དེ་ཡང་བདག་སྐྱེད་ཅེས་ཟེར་ཏེ་དེ་གིས་བསྐྱེད་པ་འདི་གིས་ཡང་དང་ཞེ་སྡང་བཟུམ་ཅིག་སྦེ་འབད་རུང་མནོ་བསམ་ང་ཁོ་གིས་བརྟེན་ཏེ་སྐྱེ་སྐྱེཝ་ཨིན། ང་རྒྱུ་ཨ་ནི་ལས་བརྟེན་ཏེ་སྐྱེ་ཅི་ཟེར་མི་འདི། ཁོང་ཁྲོ་བཟུམ་ཅིག་འབད་རུང་ད་ང་རྒྱུ་ཨ་ནི་ལས་བརྟེན་ཏེ་སྐྱེཝ་མས། ད་འདོད་ཆགས་བཟུམ་ཅིག་འབད་རུང་ཏེ་ང་འདོད་ཆགས་ཨ་ནི་རྒྱུ་ཨ་ནི་ལས་བརྟེན་ཏེ་སྐྱེཝ་མས་ཟེར་འདོད་ཆགས་ཀྱིས་མནོ་བསམ་བཏངམ་མེན། ཞེ་སྡང་ཁོང་ཁྲོ་གིས་ཡང་ང་རྒྱུ་ཨ་ནི་ལས་སྐྱེ་སྐྱེཝ་ཨིན་ཟེར། དེ་སྐྱེད་ཅེས་དེ་ཡང་བདག་སྐྱེད་ཅེས་སེམས་པ་མེད། སེམས་པ་ཡོད་པ་མ་ཡིན་ནོ་ཟེར་མི་དེ་སྦེ་མནོ་བསམ་བཏང་མི་ག་ཡང་མེད་ཟེར་མི། ཨ་ནི་འབདཝ་ད་ཆོས་ཐམས་ཅད་རང་དབང་མེད་པ་ཐམས་ཅད་རྐྱེན་གྱི་སྟོབས་ལས་སྐྱེས་པ་ཡིན། ཐམས་ཅད་རང་རང་སོ་སོ་གི་རྒྱུ་དང་རྐྱེན་གྱི་སྟོབས་ལས་སྐྱེས་པ་མ་གཏོགས་ཏེ་རང་གི་རང་དབང་གིས་བདེན་པར་གྲུབ་པ་ཟེར་མི་འདི་མ་པ་ལས་ར་མེད་ཟེར་ཏེ་གསུངས་མས། ད་ང་བཅས་ར་ལོ་ཐོག་བཟུམ་ཅིག་མནོ་བསམ་བཏང་ས་ཅི་རུང་ལོ་ཐོག་འདི་ཡང་རྐྱེན་གྱི་སྟོབས་ལས་སྐྱེས་པ་ཡིན། ལོ་ཐོག་ཁོ་ར་ཡང་རྒྱུ་ཏེ་ད་གེ་ཛ་ཅིག་བཙུགས་པ་ཅིན་གེ་ཛ་གི་རྒྱུ་འདི་ཡང་རྒྱུ་ལས་བརྟེན་ཏེ་སྐྱེཝ། རྐྱེན་ཆུ་ལུད་དྲོད་གཤེར་དུས་ཚོད་ལ་སོགས་པ་རྣམས་ལས་བརྟེན་ཏེ་ཁོ་རང་དབང་མེད་པར་སྐྱེ་འོང་མས། ཏེ་དུས་ཚོད་ཚུ་དང་ཆུ་ཡོད། ས་ཡོད། དྲོད་ཡོད། དེ་ཡང་སྐྱེས་བུ་གི་ལཱ་འབད་འོང་མི་ག་རྐྱེན་འདི་ཚུ་གི་སྟོབས་ལས་བརྟེན་ཏེ་ད་རྒྱུ་འདི་ཚོགས་པའི་སྒང་ལས་ཏེ་དགེ་རྩ་འདི་སྐྱེ་འོང་དོ་བཟུམ་སྦེ། ཏེ་ང་བཅས་ར་གི་རྒྱུད་ལུ་ཉོན་མོངས་པ་ཟེར་མི་འདི་ཡང་ཁོ་ར་རྐྱེན་ག་ར་ཚོགས་པའི་སྒང་ལས་ཏེ་ཉོན་མོངས་པ་རྒྱུད་ལུ་སྐྱེ་འོང་པས། ཐམས་ཅད་ཁོ་ར་རང་དབང་གི་ཐོག་ལས་ཁོ་བདེན་པར་གྲུབ་སྟེ་སྦེ་རང་དབང་ཡོད་པའི་མེན་ཟེར་ཏེ་དེ་སྦེ་དེ་གསུངས་མས། ཨ་ནི་སྦེ་འབདཝ་ད་ང་བཅས་ར་ཆ་ཁྱབ་ཆོས་ཐམས་ཅད་ག་ར་ཕན་ཚུན་རྟེན་ཅིང་འབྲེལ་འབྱུང་རྟེན་འབྲེལ་ཙམ་ལས་སྐྱེས་པ་ཙམ་དུ་མ་གཏོགས་རང་གི་ངོ་བོས་གྲུབ་སྟེ་སྦེ་དེ་ཡོད་པ་མེན་ཟེར་བའི་གི་དོན་དག་གསུངས་མས། ད་ཨ་ནི་སྦེ་ཆོས་ཐམས་ཅད་རང་དབང་མེད། རྐྱེན་གྱི་སྟོབས་ལས་སྐྱེས་པ་ཨིན་ཟེར་སྒང་ལས་ད་དེ་གི་དོགས་པ་བཟུམ་ཅིག་ཏེ་ཕྱི་རོལ་མུ་སྟེགས་པ་འདི་ཚུ་གིས་ད་ཕར་ལྟ་བ་འདི་ལུ་ཕོག་དོ་འོང་མས། ད་ང་བཅས་ར་འབད་བ་ཅིན་ཏེ་རང་གི་བློ་སླབ་པའི་སྒང་ལས་ད་རུང་གཞན་གྱིས་ཨ་ནི་སྦེ་སླབ་པ་ཅིན་ཟེར་ཏེ་སླབ་དོ་བཟུམ་སྦེ། ད་ཆོས་ཐམས་ཅད་རང་དབང་མེད། ཐམས་ཅད་རྐྱེན་གྱི་སྟོབས་ལས་སྐྱེས་པ་ཡིན། ད་ལྟོ་ཁོང་ཁྲོ་འདི་ཡང་རྐྱེན་གྱི་སྟོབས་ལས་སྐྱེ་འོང་མི་ཟེརཝ་ད་ཏེ་མུ་སྟེགས་པ་གྲངས་ཅན་པ་དང་རིགས་པ་ཅན་པ་འདི་ཚུ་ལུ་ཏེ་ལྟ་བ་འདི་ལུ་ཏེ་ཕོག་དོ་འོང་མས། ཏེ་གྲངས་ཅན་པ་དང་རིགས་པ་ཅན་པ་འདི་གིས་རང་དབང་ཡོད། ཆོས་ཐམས་ཅད་རང་དབང་ཨིན་ཟེར་ཏེ་ཁོང་གི་ལྟ་བ་འདི་ཚར་གཅིག་བསྟན་མས། ཁོང་གི་ལྟ་བ་འདི་ག་ཅི་སྨོ་ཟེར་བ་ཅིན། གཙོ་བོ་ཤེས་བྱར་འདོད་པ་དང་། བདག་ཅེས་བཏགས་པ་གང་ཡིན་པ་ཟེར་མས། ཏེ་མུ་སྟེགས་གྲངས་ཅན་པ་གིས་ཆོས་ཐམས་ཅད་གཙོ་བོ་ལས་སྐྱེས་པ་ཡིན་ཟེར་མས། གཙོ་བོ་ལས་སྐྱེས་པ། ཁོང་གིས་གཙོ་བོ་ཟེར་མི་ཅིག་འདོདཔ་མས། མུ་སྟེགས་པ་ཨིན་པས། ད་ནི་འདོད་མི་འདི། ཏེ་གཙོ་བོ་ཟེར་མི་འདི་ག་དེམ་ཅིག་ལུ་སླབ་སྨོ་ཟེར་བ་ཅིན་ད་ཆུང་ཀུ་ཅིག་ད་ང་བཅས་ར་དེ་ཚུ་དཔེ་ཆ་ལྟ་མི་གིས་ཤེས་ནི་མ་གཏོགས་ད་ཧ་ལམ་ཅིག་གིས་དེ་གོ་མི་ཚུགས། ཏེ་མུ་སྟེགས་གྲངས་ཅན་པ་འདི་གིས་ད་ལྟོ་ཡང་ང་བཅས་ར་ཏེ་མུ་སྟེགས་གྲངས་ཅན་པ་འདི་རྒྱ་གར་ནང་ལུ་ཏེ་ཡོད་ཟེར་མས། ཏེ་ཨ་ནི་མུ་སྟེགས་གྲངས་ཅན་པ་འདི་གིས་གཙོ་བོ་ཟེར་མི་འདི་རྡུལ་སྙིང་སྟོབས་མུན་པ་ཆ་མཉམ་པ་འདི་ལུ་ཟེར་སླབ། ད་དེ་སླབ་རུང་ང་བཅས་ར་གིས་མི་གོ། དཔེར་ན་བདེ་བ་ཨིན་པ་ཡང་མ་ཤེས། སྡུག་བསྔལ་ཨིན་པ་ཡང་མ་ཤེས། བཏང་སྙོམས་ཨིན་པ་ཡང་མ་ཤེས། ཨ་ནི་བདེ་སྡུག་བཏང་སྙོམས་གསུམ་པོ་རོ་གཅིག་པོའི་སྐབས་ལུ་འདྲན་འདྲ་སྦེ་གནས་པའི་སྐབས་ལུ་ཨ་ནི་ཆ་མཉམ་པའི་སྐབས་ལུ་ཏེ་གཙོ་བོ་ཟེར་ཏེ་སླབ་ཨིན་ཟེར་མི་འདི། ཨ་ནི་གཙོ་བོ་ཟེར་མི་འདི་གྲངས་ཅན་པ་གིས་ཏེ་ཨ་ནི་སླབ་མས། གཙོ་བོ་ཟེར་མི་འདི། ཨ་ནི་རྟག་པ་ཨིན་ཟེར་མི་འདི། གཙོ་བོ་འདི་རྟག་པ་ཨིན་ཟེར་མི། ཆོས་ཐམས་ཅད་ག་ལས་སྐྱེ་ནི་སྨོ་ཟེར་བ་ཅིན་ཆོས་ཐམས་ཅད་ད་དཔེར་ན་ང་བཅས་ར་གཟུགས་སྒྲ་དྲི་རོ་རེག་བྱ་གཟུགས་ནི་རྣམ་མཁྱེན་གྱིས་བསྡུས་པའི་ཟེར་སླབ་རུང་འདྲ་འདྲ། ཤེས་བྱའི་གི་ཆོས་ཐམས་ཅད་ཨ་ནི་གཙོ་བོའི་ཀློང་ལས་ཀྱི་འདི་བྱུང་འོང་མི་ཟེར་མི་འདི། གཙོ་བོའི་ཀློང་གི་ཏེ་ཆོས་ཐམས་ཅད་ཀྱི་སྐྱེ་མི་གི་སྐྱེད་པ་པོ་འདི་ཨ་ནི་ཏེ་གཙོ་བོ་འདི་ཨིན་མས་པ། གཙོ་བོའི་ཀློང་ལས་ཏེ་བྱུང་འོང་མི་ཟེར་མི། ཏེ་གཙོ་བོའི་ཀློང་ལས་བྱུང་ནི་སྦེ་འོང་མི་སྒང་ལས་ད་ལོངས་སྤྱོད་མི་འདི་ག་ཨིན་སྨོ་ཟེར་བ་ཅིན་བདག་ཨིན་ཟེར་མི་འདི། ཨ་ནི་འབདཝ་ད་ཏེ་མུ་སྟེགས་གྲངས་ཅན་པ་གིས་ཏེ་གཙོ་བོ་འདི་བྱེད་པ་པོ་ཨིན་པ་ཟེར་ཏེ་ཟ་བ་པོ་མ་ཡིན་པ་ཟེར་ཏེ། ད་ཨ་ནི་བདག་འདི་ཟ་བ་པོ་ཨིན་པ་བྱེད་པ་པོ་མ་ཡིན་པ་ཟེར་ཏེ། འདི་ད་ཨ་ནི་ཟ་བ་པོ་ཟེར་སྒང་ལས་ཏེ་ད་ང་བཅས་ལྟོ་ཟ་དོ་བཟུམ་མེན་མ་ཤེས་ན་ལོངས་སྤྱོད་པ་ཨིནམ་མེན། ཆོས་ཐམས་ཅད་གཙོ་བོའི་ཀློང་ལས་སྐྱེས་ཞིནམ་ལས་གཙོ་བོ་འདི་གིས་སྐྱེས་ཞིནམ་ལས་དེ་ཉིད་21ལ་སོགས་པ་ཡོད་དེ་ཁོ་གིས་བཤད་རྒྱུ། ད་ཨ་ནི་གཙོ་བོའི་ཀློང་ལས་སྐྱེས་ཞིནམ་ལས་ཨ་ནི་གཙོ་བོའི་ཀློང་ལས་སྐྱེས་མི་གི་ཆོས་ཐམས་ཅད་ཀྱི་ལོངས་སྤྱོད་མི་འདི་ཨ་ནི་བདག་འདི་ཨིན་ཟེར་ཏེ། ཨ་ནི་སྦེ་ཁོ་གིས་ཨ་ནི་སྦེ་འདོད་པས། གཙོ་བོ་དང་བདག་ཟེར་མི་འདི་རྟག་པ་ཨིན་ཟེར་མི་འགྱུར་བ་མེད་ཟེར་མི། རྟག་པ་ཟེར་མི་འདི་ག་དེམ་ཅིག་ལུ་སླབ་སྨོ་ཟེར་བ་ཅིན་རྟག་པ་ཟེར་མི་འདི་རྒྱུ་དང་རྐྱེན་ལས་མ་སྐྱེས་པ། འདི་མ་སྐྱེས་མི་འདི་ལུ་འགྱུར་བ་མེད་པའི་འདི་ལུ་འདི་ལུ་རྟག་པ་ཟེར་སླབ་མས། བདག་ཅེས་བཏགས་པ་གང་ཡིན་པ་ཟེར་མུ་སྟེགས་གྲངས་ཅན་པ་ག་ཏེ་ལོ་རིགས་པ་ཅན་པ་གིས་འབད་བ་ཅིན་ཆོས་ཐམས་ཅད་བདག་ལས་བརྟེན་ནས་དེ་ཉིད་ཟེར་མས། བདག་ཤེས་རིག་གི་སྐྱེས་བུ་ཟེར་ཏེ་ཨ་ནི་བདག་ཤེས་རིག་གི་སྐྱེས་བུ་དེ་ལས་བརྟེན་ནས་བདག་ལས་བརྟེན་ཏེ་བྱུང་ཡི་ཟེར་མས། ད་ཨ་ནི་ཕྱི་པ་དང་ནང་པའི་གི་ད་ཕར་ལྟ་བ་ངོ་མ་འདི་གུ་བཞག་པའི་སྒང་ལས་ད་ང་བཅས་ར་སྤྱིར་བཏང་གི་ད་ཕྱི་པ་ནང་པ་གི་སྐྱབས་འགྲོའི་ཁྱད་ཟེར་ཏེ་ཕྱི་པ་ནང་པ་སྐྱབས་འགྲོའི་ཁྱད་ཟེར་ཏེ་སླབ་དོ་པ། ད་ཕྱི་པ་དང་ནང་པ་གི་ཁྱད་པར་ག་ཅི་སྨོ་ཟེར་བ་ཅིན་དཀོན་མཆོག་གསུམ་ལུ་སྐྱབས་སུ་འཛིན་པ་ཅིན་དེ་ཕྱི་པ་ཨིན། ག་ཅི་ནང་པ་ཨིན། དཀོན་མཆོག་གསུམ་ལུ་སྐྱབས་སུ་མ་འཛིན་པ་ཅིན་ཕྱི་པ་ཨིན་ཟེར། ཨ་ནི་འདི་ད་ཕྱི་པ་དང་ནང་པའི་གི་ས་མཚམས་བཟུམ་ཅིག་ཨིན་པས། ས་མཚམས་བཟུམ་ཅིག། ཨ་ནེམ་ཅིག་ར་ཨིན་ན་དཀོན་མཆོག་གསུམ་ལུ་སྐྱབས་སུ་འཛིན་མ་འཛིན་གྱི་ཁྱད་པར་ལས་བརྟེན་ཏེ་ཕྱི་པ་ནང་པ་གཉིས་བཞག་བཞགཔ་ཨིན་ན་ཟེར་བ་ཅིན་ལྟ་བ་གི་སྒོ་ལས་ཁྱད་པར་ཡོད། སྒོམ་པ་གི་སྒོ་ལས་ཁྱད་པར་ཡོད། སྤྱོད་པ་གི་སྒོ་ལས་ཁྱད་པར་ཡོད། འབྲས་བུ་གི་སྒོ་ལས་ཁྱད་པར་ཡོད། ལྟ་སྒོམ་སྤྱོད་གསུམ་ག་ཅི་གི་སྒོ་ལས་གི་ལུ་ཁྱད་པར་ཡོད། དཔེར་ན་ནང་པ་གིས་འབད་བ་ཅིན་ད་ལྟོ་ང་བཅས་ར་གི་ཆོས་ཐམས་ཅད་ག་ཅི་ལས་བྱུངམ་སྨོ་ཟེར་བ་ཅིན་ད་ང་བཅས་ར་དངོས་པོའི་ཕྱི་སྣོད་ཀྱི་འཇིག་རྟེན་འབད་རུང་འདྲ། ནང་བཅུད་ཀྱི་སེམས་ཅན་འབད་རུང་འདྲ། ད་ལས་ལས་འཇིག་རྟེན་སྣ་ཚོགས་སྐྱེས་ཟེར་ཏེ་ཏེ་ལས་ལས་བརྟེན་ཏེ་ཐམས་ཅད་ཏེ་སྤྱི་མཐུན་གྱི་ལས་ལས་བརྟེན་ཏེ་ཏེ་ཕྱི་སྣོད་ཀྱི་འཇིག་རྟེན་འདི་སྐྱེ། བྱེ་བྲག་རང་རང་སོ་སོ་གི་ལས་ལས་བརྟེན་ཏེ་ཏེ་ནང་བཅུད་ཀྱི་སེམས་ཅན་འདི་སྐྱེས་ཏེ་འོང་པས་ཟེར། ཐམས་ཅད་ལས་ལས་སྐྱེ་བ་ཨིན་ཟེར། ད་ནི་ད་ལྟོ་མུ་སྟེགས་གྲངས་ཅན་པ་བཟུམ་ཅིག་འབད་བ་ཅིན་ལས་ལས་སྐྱེ་བ་མེན་མས། ཆོས་ཐམས་ཅད་གཙོ་བོའི་ཀློང་ལས་བྱུང་བ་ཡིན་ཟེར་མས། གཙོ་བོ་ཟེར་མི་ཅིག་ཡོད་པས། གཙོ་བོ་ཟེར་མི་འདི་ད་ཅི་ཞུ་དོ་བཟུམ་སྦེ་རྡུལ་དང་མུན་པ་སྙིང་སྟོབས་གསུམ་ཟེར། ཡང་ན་བདེ་སྡུག་བཏང་སྙོམས་གསུམ་པོ་ཆ་མཉམ་སྟེ་སྦེ་སྡོད་པའི་གི་ཆ་འདི་ལུ་ཨ་ནི་ལུ་ཏེ་ད་གཙོ་བོ་ཟེར་ཏེ་ཨ་ནི་ལས་བརྟེན་ཏེ་བྱུང་མི་ཟེར་ཁོ་ར་གི་ལྟ་བ་འདི་ཨ་ནི་སྦེ་བཞགཔ་མས། ད་ནི་རིགས་པ་ཅན་པ་གིས་འབད་རུང་ཆོས་ཐམས་ཅད་བདག་ལས་བརྟེན་ཏེ་བྱུང་བས། བདག་ཡོད་ནི་འདི་གིས་བྱུང་བས་ཟེར་ཏེ་ཨ་ནི་འདི་ནི་བདག་ནི་འབྱུང་བར་བྱ། འདི་ནི་བདག་ནི་འབྱུང་བྱ་ཞེས། ཆེད་དུ་བསམ་ཞིང་འབྱུང་བ་མེད། མ་སྐྱེས་པ་ནི་དེ་མེད་ན། དེ་ཚེ་སྐྱེ་བར་འདོད་པ་གང་ཟེར། ད་ནི་འགག་མེད་ད་ཏེ་སློབ་དཔོན་ད་ཞི་བ་ལྷ་གིས་འདི་ནི་བདག་ནི་འབྱུང་བྱ་ཞེས་ཟེར་མི་དེ་ང་ད་འདི་ང་གིས་འབྱུང་བར་བྱ་ནི་ཨིན། ང་གིས་འདི་སྐྱེ་ནི་ཨིན་ཟེར། འདི་ནི་བདག་ནི་བདག་འདི་འབྱུང་བར་བྱ་ཞེས་ཆེད་དུ་བསམ་ཞིང་འབྱུང་བ་མེད། ང་འབྱུང་ནི་ཨིན། བདག་འབྱུང་ནི་ཨིན་ཟེར་ཆེད་དུ་བསམ་སྟེ་སྦེ་མནོ་བསམ་ཆེད་དུ་བསམ་སྟེ་སྦེ་དེ་འབྱུང་བ་མེད་ཟེར་མས། ག་ཅི་སྦེ་ཟེར་བ་ཅིན་གཙོ་བོ་འབད་རུང་འདྲ་བདག་འབད་རུང་འདྲ་མ་སྐྱེས་པས་ཟེར་མས་ཏེ། མ་སྐྱེས་པ་ཨིན་པས་ཟེར་མས། ཆོས་ཀྱི་མ་སྐྱེས་པ་ཅིན་མེད་པས་ཟེར་མས། ཏེ་རི་བོང་གི་རྭ་བཟུམ་སྦེ་ཏེ་མོ་གཤམ་གྱི་བུ་བཟུམ་སྦེ་ཏེ་མེད་ཟེར་མས། མ་སྐྱེས་པ་ཅིན། ཏེ་མ་སྐྱེས་པ་ཅིན་མེད་ཟེར་བ་ཅིན་སྐྱེ་བ་ཅིན་ཏེ་སྐྱེས་ཏེ་ཡོད་ཟེར་བ་ཅིན་ད་སྐྱེ་བ་ཅིན་ཁོ་གིས་འདི་མི་རྟག་པ་ཡར་སོ་པས། ད་སྐྱེས་ཏེ་ཡོད་ཟེར་བ་ཅིན་མི་རྟག་པ་ཡར་སོ་པས། ད་ཨ་ནི་སྦེ་ད་མི་རྟག་པ་ཨིན་པ་ཅིན་དེ་ལས་ཏེ་ད་ཆོས་ཐམས་ཅད་ཏེ་ད་ཁོ་གི་གཙོ་བོ་ད་རྟག་པ་ཨིན་ལོ་བདག་རྟག་པ་ཨིན་མི་ཟེར་མི་འདི་ཁོ་ར་གི་ཁས་བླངས་འདི་ཏེ་ཨ་ནི་མར་ཉམས་ཡར་སོ་པས། ད་ཨ་ནི་སྦེ་འབད་ནི་འདི་གིས་མ་སྐྱེས་ནི་འདི་གིས་ཆོས་ཀྱི་གཙོ་བོ་འབད་རུང་འདྲ་བདག་འབད་རུང་འདྲ་འདི་མིན་འདུག་ཟེར་གསུངས་མས། དེ་ཚེ་སྐྱེ་བར་འདོད་པ། དེ་ཚེ་སྐྱེ་བར་འདོད་སྐྱེ་དགོ་པས་མནོ་མི་གི་སྐྱེ་བར་འདོད་པ་ག་ཅི་ཡོད་ནི། ཁོ་ར་ར་མ་སྐྱེས་ཟེར་མས། ཁོ་ར་ར། དཔེར་ན་ཨ་པ་འདི་མ་པ་ལས་མེད་པ་ཅིན་བུ་མི་སྐྱེ་དོ་བཟུམ་སྦེ། ཏེ་ཨ་པ་ར་མེད་པའི་སྒང་ལས་བུ་ག་དེ་སྦེ་སྐྱེ་ནི། ཨ་པ་ཁོ་ར་རང་བཞིན་གྱིས་ཨ་པ་ཟེར་མི་འདི་ར་མིན་འདུག་ཟེར་མས། ཨ་པ་མེད་པ་ཅིན་བུ་སྐྱེ་བའི་གི་ཐབས་མེད་ཟེར། ཏེ་སླབ་དོ་བཟུམ་སྦེ་ཏེ་ང་བཅས་ར་གཙོ་བོ་འདི་ར་ཁོ་ར་ར་མ་སྐྱེས་ནི་འདི་གིས་ཆོས་ཐམས་ཅད་ཁོ་གིས་སྐྱེ་དགོ་པས་ཟེར་བའི་གི་འདོད་པ་འདི་ག་ཏེ་འོང་ནི། ག་ཏེ་འོང་ནི་ཟེར་མས། མེན་ཨ་པ་འདི་ཡོད་ཟེར་བ་ཅིན་དེ་འབད་བ་ཅིན་ཨ་པ་འདི་རྟག་པ་ཨིན་པས། ཏེ་རྟག་པ་ཨིན་པ་ང་བཅས་ར་མི་རྟག་པ་ཨིན་པས། ཏེ་མི་རྟག་པ་ཨིན་པ་ཅིན་འདི་ཏེ་ད་ཆོས་ཀྱི་ཆོས་ཐམས་ཅད་གཙོ་བོའི་ཀློང་ལས་བྱུང་བའི་ཆོས་ཐམས་ཅད་རྟག་པ་ལས་བྱུང་བས་ཟེར་མི་འདི་ཁས་བླངས་འདི་ག་ར་ཉམས་ཏེ་ཡར་སོ་ཡི་ཟེར་མི་འདི་ཨ་ནི་སྦེ་འབདཝ་ད་ཏེ་ཨ་ནི་རང་དབང་ག་ཅི་མེད་ཁྱོད་ར་གིས་སྒྲོ་བཏགས་ཏེ་བཞག་བཞག་པའི་གི་གཙོ་བོ་ཟེར་ཁྱོད་ར་སེམས་ཀྱིས་ཨ་ནེམ་ཅིག་བཟོ་བཞག་བཞགཔ་མ་གཏོགས་ཏེ་ཨ་ནི་བཟུམ་སྦེ་གི་ཆོས་ཐམས་ཅད་གཙོ་བོའི་ཀློང་ལས་བྱུང་བ་ཟེར་མི་འདི་ཡང་ཏེ་མི་བདེན་ཟེར། ཏེ་དེ་སྦེ་མ་ཚད་ཏེ་དེ་གི་རང་དབང་ཡོད་པ་མེན་ཟེར། ད་ཅི་ཡང་གོང་ལུ་ངོ་མ་འདི་ཁོང་ཁྲོ་འདི་ཏེ་ད་ཉོན་མོངས་པ་སྐྱེ་བའི་སྐབས་ལུ་རང་དབང་མེད་ཟེར་ཏེ་སླབ་ད་ཏེ་མུ་སྟེགས་གྲངས་ཅན་པ་འདི་གིས་རང་དབང་ཡོད་པའི་གི་ཆོས་ཡོད་གཙོ་བོ་ཡོད་ཟེརཝ་ད་ཨ་ནི་གཙོ་བོ་ཡང་མེད། གཙོ་བོ་འདི་ཁྱོད་ཀྱི་རང་དབང་ཡོད་པ་མེན། ཁྱོད་ཀྱི་གཙོ་བོ་འདི་མ་སྐྱེས་པའི་ཕྱིར་ན་མེད་པ་ཨིན། མེད་པའི་ཕྱིར་ན་ཆོས་ཐམས་ཅད་སྐྱེ་མི་བཏུབ་ཟེར་ཏེ། ད་ཨ་ནི་སྦེ་འབདཝ་ད་ཨ་ནི་སྦེ་ཏེ་ད་གསུངས་ཏེ་འོང་མི་ད་ཨ་ནི་ཨ་ཙི་ཅིག་མུ་སྟེགས་པའི་གི་འདོད་པ་ཨ་ཙི་ཅིག་བཀག་ནི་འདི་གིས་ད་གོ་ནི་འདི་ཨ་ཙི་ཅིག་ལཱ་ཁག་ཚ་ཙམ་ཅིག་ཡོད་ཟེར་ཞུ་ནི་ཨིན། ད་ནཱ་ལས་མར་ ཡུལ་ལ་རྟག་ཏུ་གཡེང་འགྱུར་བས། འགག་པར་འགྱུར་བ་མ་ཡིན་ནོ་ཟེར། ད་ཨ་ནི་གི་རིགས་པ་ཅན་པ་དེ་གིས་ད་བདག་ཤེས་རིག་གི་སྐྱེས་བུ་དེ་བཀག་མས། ད་བདག་ཤེས་རིག་གི་སྐྱེས་བུ་དེ་ཡང་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཁོ་གི་བདག་ཟེར་མི་དེ་རྟག་པ་ཨིན། ཤེས་པ་ཨིན། ཤེས་པ་ཨིན། ད་བདག་ཤེས་རིག་གི་སྐྱེས་བུ་སྦེ་སྡོད་མི་ཅིག་དང་བདག་བེམ་སྟོང་ནམ་མཁའ་ལྟ་བུ་ཟེར་ཏེ་སྡོད་མི་ཅིག་ཡོད་པས། ད་ནི་ད་ལྟོ་མུ་སྟེགས་རིགས་པ་ཅན་པ་གིས་འབད་བ་ཅིན་བདག་ཨིན་ལ་དེ་ཤེས་པ་ཡོད་པའི་གི་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཁོང་གིས་ཆོས་ཐམས་ཅད་ཨ་ནི་བདག་ལས་བརྟེན་ཏེ་བྱུང་བ། ད་ང་བཅས་ར་འབད་བ་ཅིན་ལས་ལས་བརྟེན་ཏེ་བྱུང་བ་ཟེར་ཏེ་སླབ་དོ་བཟུམ་སྦེ་ད་ཁོང་གིས་འབད་བ་ཅིན་བདག་ལས་བརྟེན་ཏེ་བྱུང་བ་ཟེར་སླབ་མས། ཨ་ནི་ཡུལ་ལ་རྟག་ཏུ་གཡེང་འགྱུར་བས། འགག་པར་འགྱུར་བ་མ་ཡིན་ནོ་ཟེར་མི་དེ་དཔེར་ན་བདག་ཤེས་རིག་གི་སྐྱེས་བུ་དེ་རྟག་པ་ཨིན་ན་མི་རྟག་པ་ཨིན་ཟེར་བ་ཅིན་བདག་ཤེས་རིག་གི་སྐྱེས་བུ་དེ་རྟག་པ་ཨིན་ཟེར་ཏེ། བདག་ཤེས་རིག་གི་སྐྱེས་བུ་རྟག་པ་ཨིན་པ་ཅིན་རྟག་པ་ཟེར་མི་དེ་འགྱུར་བ་མེད་པ་ཅིག་ཨིན། མ་པ་ལས་འདི་གཅིག་ལས་བརྒལ་ཏེ་གཉིས་བྱེད་ནི་མེད། དེ་འབད་བ་ཅིན་ཁོ་གི་ཡུལ་ལ་གཡེང་སྟེ་སྦེ་ཡུལ་འདི་གཡེང་སྟེ་སྦེ་སྡོད་པའི་སྒང་ལས་ནམ་ར་འབད་རུང་ཨ་ནཱ་ལས་ཡུལ་འདི་ར་བལྟ་ནི་མ་གཏོགས་དེ་ལས་གཞན་དུ་གྱུར་པ་རྩ་ལས་ར་བལྟ་མི་ཚུགས། རྟག་པ་ཟེར་མི་འདི་གཅིག་ལས་བརྒལ་བའི་འབད་བ་ཅིན་ནམ་མཁའ་བཟུམ་སྦེ་ད་ཨ་ནི་བཟུམ་སྦེ་ཏེ་ཡུལ་ལུ་རྟག་ཏུ་གཡེང་བར་འགྱུར་བའི་སྒང་ལས་ཟེར་མི་ཡུལ་དཔེར་ན་བདག་ཤེས་རིག་གི་སྐྱེས་བུ་ཡུལ་ག་བཟུམ་ཅིག་ཟེར་བ་ཅིན་བདག་ཤེས་རིག་གི་སྐྱེས་བུ་ཡུལ་གཟུགས་བཟུམ་ཅིག་ལུ་གཡེང་སྟེ་སྦེ་སྡོད་པ་ཅིན་བདག་ཤེས་རིག་གི་སྐྱེས་བུ་གིས་སྒྲ་འདི་ནམ་ཡང་མི་འཛིན་ཟེར་མི་འདི་ག་ཅི་སྦེ་ཟེར་བ་ཅིན་སྒྲ་འཛིན་པ་ཅིན་མི་རྟག་པ་ཡར་སོ་ཡི། ད་ཡུལ་སོ་སོ་སྦེ་འཛིན་ཡར་སོ་ཡི། དེ་འབད་བ་ཅིན་ཁྱོད་ཀྱི་རྟག་པ་མེན་པས་ཟེར། ད་ལྟ་བུ་ན་བུ་ར་ཕར་ཡུལ་འཛིན་ཏེ་སྡོད་པ་ཅིན་ཆོས་ཐམས་ཅད་ག་དེ་སྦེ་སྐྱེ་ནི་ཟེར་མི་དེ་འབད་བ་ཅིན། ད་ཨ་ནི་སྦེ་འབདཝ་ད་ཡུལ་ལ་རྟག་ཏུ་གཡེང་གྱུར་ནས་དེ་གིས་ཏེ་ཆོས་ལུ་ནམ་ཡང་བདག་ཤེས་རིག་གི་སྐྱེས་བུ་དེ་འགག་པར་འགྱུར་བ་མིན་འདུག་ཟེར་མི་མི་འགག་པས་ཟེར་མི། ཅི་སྟེ་བདག་དེ་རྟག་ན་ནི། མཁའ་བཞིན་བྱེད་པ་མེད་པར་འགྱུར་ཟེར། ད་ཁྱེད་མུ་སྟེགས་རིགས་པ་ཅན་པ་གིས་ད་རུང་ར་བདག་ཟེར་མི་དེ་རྟག་པ་ཨིན་ཟེར་སླབ་པ་ཅིན་ད་མི་རྟག་པ་མེན། ད་ག་ཅི་ལོ་རྟག་པ་ཨིན་ཟེར་སླབ་པ་ཅིན་རྟག་པ་མེན་པ་ཅིན་དེ་འབད་བ་ཅིན་ཏེ་ནམ་མཁའ་བཟུམ་སྦེ་གི་ལཱ་ག་ནི་ཡང་མེད། རྟག་པ་འདི་ལུ་བྱེད་པ་མེད་ཟེར་མི་དེ་རྟག་པ་ཟེར་མི་དེ་དངོས་མེད་ཨིན། ཏེ་ནམ་མཁའ་བཟུམ་སྦེ་ཨིན། མ་པ་ལས་ར་མེདཔ་ཅིག་ཨིན། ཏེ་ཨ་ནི་སྦེ་རྟག་པ་ཟེར་མི་དེ་མ་པ་ལས་ར་ཏེ་བྱེད་པ་ཁོ་ར་གི་ལཱ་ག་ནི་ཡང་མེད་ཟེར་མི་དེ་སྦེ་འབད་ནི་དེ་གིས་ཆོས་ཀྱི་རང་དབང་ཅན་ཟེར་མི་དེ་ཚུད་མི་ཐོབ་ཟེར་ཏེ་ད་ལྟོ་མུ་སྟེགས་པ་བཀག་མས།